བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་སློབ་དཔོན་བརྩོན་འགྲུས་དབངམོ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ནང་ལས་དང་པ་ར་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་ཚུ་གིས་དབང་འདུས་ཕོ་བྲང་རྫོང་བཀྲ་ཤིས་རབ་གནས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། དངུལ་རྩིས་བློན་པོ་གིས་འབད་བ་ཅིན་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅོས་2022ཅན་མ་འདི་དངུལ་ཕོགས་ཡར་སེང་གི་སྐོར་ལས་མེན་པར་ཅ་ཆས་ཚུ་ཅིག་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་ཡི། སྤ་རོ་གི་ཁྲིམས་སྲུང་འགག་པ་གིས་ཨ་ལུ་ཆུང་ཀུ་ཅིག་འབྲེལ་བ་ཡོད་པའི་སྨད་འཚོང་གི་བྱ་ངན་འཐབ་མི་དྲུག་བཟུང་སྟེ་འབད་འདུག། ད་གནས་ཚུལ་ཁ་གསལ། དབང་འདུས་ཕོ་བྲང་རྫོང་འདི་མེ་ལྕེ་བཞེས་ཏེ་ལོ་10ལྷགཔ་ཅིག་གི་རྒྱབ་ལས་ལོག་སྟེ་ར་ཨ་རྟག་ག་ཨིནམ་སྦེ་གཟི་བརྗིད་དང་ལྡནམ་སྦེ་བཞེངས་གནང་མི་དང་བསྟུན་ད་རེས་བཀྲ་ཤིས་རབ་གནས་མཛད་གནང་སྟེ་ཡོདཔ་ཨིན། ཏེ་རྫོང་རབ་གནས་ཀྱི་རྟེན་འབྲེལ་མཛད་སྒོ་འདི་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་བཙུན་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་དེ་ལས་མི་དབང་སྐུ་འཁོར་ཚུ་གིས་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་གཟའ་ཕུརཔ་ལས་འགོ་བཟུང་སྟེ་སྟ་གོན་གྱི་གསུང་ཆོས་ཚུ་ཡང་གནང་ནི་འགོ་བཙུགས་ཡོདཔ་ཨིན། ཏེ་བཀྲ་ཤིས་མངའ་གསོལ་གྱི་གསུང་ཆོས་གནང་སྟེ་རྫོང་གི་ངོ་ཚབ་ཚུ་གིས་ཞབས་དྲུང་སྟོང་སྐུའི་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་རིན་པོ་ཆེ་ལུ་སྐུ་གསུང་ཐུགས་དང་ཕྲིན་ལས་ཀྱི་མཎྜལ་ཕུལ་ཡི། བཀྲ་ཤིས་རབ་གནས་ཀྱི་རྟེན་འབྲེལ་དེ་ཁར་ལུ་བློན་ཆེན་དང་ལྷན་རྒྱས་དེ་ལས་འབྲུག་ལུ་རྒྱ་གར་གྱི་གཞུང་ཚབ་དང་གཞུང་གི་འབྲེལ་བ་ཡོད་པའི་འགོ་དཔོན་དེ་བཟུམ་སྦེ་དབང་འདུས་ཕོ་བྲང་རྫོང་ཁག་གི་མི་སེར་ཚུ་གིས་གྲལ་ཁར་གཏོགས་ནུག། དབང་འདུས་ཕོ་བྲང་རྫོང་འདི་སྤྱི་ལོ་1638ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་བཞེངས་གནང་ཡོདཔ་ད་ཤར་དང་ནུབ་ཀྱི་བར་ན་ལུ་གཟི་བརྗིད་ཆེ་ཏོག་ཏོ་སྦེ་བཞེངས་ཏེ་ཡོད་མི་རྫོང་འདི་འབྲུག་གི་བདག་སྐྱོང་ལམ་ལུགས་ནང་ལུ་ཁག་ཆེ་ཤོས་ཅིག་ཨིན་མས། རྫོང་འདི་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་24ལུ་མེ་མཆོད་བཞེས་པའི་སྐབས་ཕྱིའི་བཟོ་བཀོད་ཀྱིས་མ་དོ་བར་བྱིན་ཅན་གྱི་ནང་རྟེན་དང་སྐུ་རྟེན་ལེ་ཤ་ཅིག་ར་མེ་མཆོད་བཞེས་ཡོདཔ་ཨིན། ཨིན་རུང་དྲག་ཁག་གསུམ་གྱི་དམག་མི་དང་བདེ་སྲུངཔ་དེ་ལས་ཁས་བླངས་པ་ཚུ་གིས་རྒྱབ་སྐྱོར་འབད་དེ་རྩ་ཅན་གྱི་ནང་རྟེན་ལེ་ཤ་ཅིག་ར་ལོག་སྟེ་ཐོབ་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་རྫོང་འདི་རྐྱེན་ངན་ཚུ་ལས་ཉེན་སྲུང་འབད་ཚུགས་མི་ད་རེས་ནངས་པའི་མཐུན་རྐྱེན་དང་འཕྲུལ་ཆས་ཚུ་བཙུགས་ཏེ་ལོག་སྟེ་ར་ཨ་རྟག་ག་ཨིནམ་སྦེ་བཞེངས་གནང་དགོ་པའི་གི་བཀའ་རྒྱ་གནང་སྟེ་ལཱ་ཚུ་འགོ་བཙུགས་ནི་གི་དོན་ལས་དངུལ་ཀྲམ་ས་ཡ་200ཡང་གནང་ནུག། ད་2014ལས་ད་2022ཀྱི་ནང་འཁོད་ནང་ལུ་ཚུན་ཚོད་ལུ་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་མར་ལས་ཀྱི་རྡོ་རྗེ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014ལས་ཏེ་2022ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར་དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་ཚུ་ཡང་སྤྱི་ལོ་2014ལས་འགོ་བཙུགས་ཏེ་ཡོདཔ་ད་རྫོང་འདི་ཡང་རྒྱལ་ཁབ་ནང་འཁོད་ཀྱི་བཟོ་བོ་ཚུ་གིས་ཧེ་མ་རྫོང་རྙིངམ་ཡོད་སའི་ས་གོ་ནང་ར་རང་ལུགས་ཀྱི་རྒྱུ་ཆ་དང་ཐབས་ཤེས་ཚུ་ལག་ལེན་འཐབ་སྟེ་བཞེངས་ནུག། ད་རེས་རྫོང་གསརཔ་འདི་ནང་ས་ཡོམ་གྱི་གནོད་སྐྱོན་ལས་བཀག་ནི་གི་མཐུན་རྐྱེན་དང་མེ་བསད་ནི་གི་མཐུན་རྐྱེན་ཚུ་མ་ལང་ལངམ་སྦེ་ར་བཙུགས་ཏེ་ཡོདཔ་མ་ཚད་གློ་བུར་གྱི་གནས་སྟངས་རེ་ཐོན་པ་ཅིན་རྫོང་གི་འོག་ལས་ཕར་མི་ཐོན་འགྱོ་ས་གི་ལམ་ཡང་ཡོདཔ་ཨིན་མས། འདི་ས་ཉིམ་ལས་བཟློག་ཐབས་འདི་ཏེ་ང་བཅས་ཀྱིས་ད་ཚན་རིག་ལགས། བེསི་ཨའི་སོ་ལེ་ཤཱན་ཟེར་སླབ་མས་ལགས་ཨིང་ལིཤ་ནང་འབད་བ་ཅིན། ཏེ་འདི་ད་མར་རྒྱ་མི་འོག་ལུ་ང་བཅས་ཀྱིས་ཏེ་ད་ཨ་ནེམ་ཏེ་ད་ང་བཅས་འབྲུག་གི་འབད་བ་ཅིན་མང་ཤོས་ལུ་བེ་རིང་ཟེར་སླབ་མས་ལགས། ཏེ་རུང་འདི་ད་མར་ལས་ར་ཏེ་ཨ་ནི་སྦེ་ཨིང་ལིཤ་ནང་འབད་བ་ཅིན་ཨི་ལཱས་ཊོ་མར་དང་བེ་རིང་ཟེར་ཊའིཔ་གཉིས་འདུག། ཏེ་ཨ་ནི་བཙུགས་ཏེ་འབདཝ་ད་ལུ་ཏེ་ད་འགྲམ་ཁར་ནི་བཙུགས་ཏེ་ཡོདཔ་ད་ང་བཅས་ཀྱིས་ཡར་གྱེན་ཅིག་འདི་ཨ་ནི་གུ་ག་ར་ནི་གུ་ཕོགཔ་ཏེ་ནི་ཕར་དང་ཚུར་ཨ་ཙི་གཡུག་སྟེ་བཏུབ་པས། ཨ་ནི་བཟུམ་གྱི་ཏེ་རྡོ་ཐགཔ་མས་ལགས། ཏེ་གཉིས་པ་ཟེརཝ་ད་མེ་མས། ད་ང་བཅས་དབང་འདུས་རྫོང་འདི་ཧེ་མ་མེ་རྐྱེན་གྱིས་ཏེ་ག་ར་ཏེ་ནི་ནང་ལུ་སྟབས་བདེཝ་མ་བདེཝ་ཐོན་ལ་ལ་མས་ལགས། ཨ་ནི་འབདཝ་ལུ་ད་ནི་ཚུ་ཡང་ཏེ་ད་ད་རེས་ནངས་པ་ལུ་ཏེ་ད་ཕ་ཡར་ཧའི་ཌྲེནཊ་མེ་ཆུ་བསད་ནི་གི་ཨ་ནི་ལགས། ནི་མ་བཏུབ་བཏུབ་སྦེ་རྫོང་སྐོར་ར་རྐྱབ། ནང་ན་འབད་ཟེར་ཅི་རུང་ད་རྫོང་གཞིས་གཞན་ཁར་ལུ་རྡོ་ཆས་ནང་རྐྱངམ་ཅིག་ར་ཨིན་ལགས། ཡང་ནཱ་འབད་བ་ཅིན་ང་བཅས་ཀྱིས་ཏེ་ཐོག་རེ་རེ་ནང་ར་ཏེ་རེ་རེ་པོའིནཊ་རེ་རེ་བཀལ་ཚུགས་ཅི་ལགས། ཏེ་དེ་ལས་ད་རླུང་འདི་ད་རྩིགཔ་མཇུག་མ་བསྡུ་ལས་ཨ་ནཱ་ལུ་ང་བཅས་ཀྱིས་ད་ག་ར་བིམ་རྐྱབ་སྟེ་སྦེ་ལགས། བིམ་ནང་ལས་ཏེ་ལྕགས་རྩི་ས་གི་ནང་ལས་ལྕགས་ཡར་བཏོན། ལྕགས་འདི་ཚུ་གིས་ཏེ་ང་བཅས་ར་རུཕ་ཊཱསི་ཟེར་ཨིང་ལིཤ་ནང་འབད་བ་ཅིན་ལགས། འབྲུག་ནང་འབད་བ་ཅིན་ང་བཅས་ར་ཐོག་ཆ་ཏེ་ཤ་རི་ཀཝ་ལོ་ཤ་ཐུལ་ལོ་དིང་རི་ལོ་ཟེར་ཨ་ནི་ཚུ་ག་ར་མར་ལས་ཏེ་ལྕགས་བཏང་ལྕགས་གུ་ནཊ་བོལཊ་རྐྱབ་སྟེ་ཀླེམ་རྐྱབ་རླུང་གི་ཐོག་ཆ་འཐུ་འབག་འབག་པའི་ཐགཔ་ཨ་ནི་བཟུམ་སྦེ་བཙུགས་ཏེ་ཡོད་ཞུ་ནི་ལགས། ཏེ་རྫོང་དེ་ནང་ལུ་ཧེ་མ་ལས་ཡོད་པའི་བྱིན་ཅན་གྱི་ནང་རྟེན་ཚུ་གིས་མ་དོ་བར་མེ་ཆེ་བཞེས་པའི་གི་ཤུལ་ལས་མི་ཚུ་གིས་ཞལ་འདེབས་བརྒྱུད་དེ་སྦེ་ཕུལ་ཡོད་མི་ནང་རྟེན་གསརཔ་ཚུ་ཡང་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་དོན་ལས་ལོ་ལྔའི་འཆར་གཞི་11པ་དང་12པའི་ནང་རྒྱ་གར་གཞུང་གི་མཉམ་འབྲེལ་ལས་འགུལ་གྱི་ཆ་ཤས་ཅིག་སྦེ་དངུལ་ཀྲམ་ཐེར་འབུམ་གཅིག་བྱིན་ཏེ་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་ལོ་བརྒྱད་ལྷགཔ་ཅིག་གི་རིང་རྫོང་གསར་བཞེངས་ཀྱི་ལས་འགུལ་ནང་ལཱ་འབད་མི་དང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། དེ་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྫོང་གསརཔ་དེ་ལུ་རྟགས་དང་རྟེན་འབྲེལ་བཟང་ནི་གི་དོན་ལས་རྫོང་གི་འཛུལ་སྒོ་ཁ་ལུ་ཙན་དན་ཤིང་ཅིག་ཡང་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་འབད་བ་ཅིན་རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཚོང་ལམ་གྱི་དཀའ་ངལ་སེལ་ནིའི་དོན་ལུ་ཁྲོམ་ལྟེ་བ་ཚུ་ནང་ལས་ཕར་ས་གོ་དང་བསྟུན་པའི་ཚོང་ཁྱིམ་ཚུ་བཅའ་འོང་ཟེར་ཨིན་མས། ཏེ་སོ་ནམ་བློན་པོ་དང་འཁྲིལཝ་ད་ས་གོ་དང་བསྟུན་ཏེ་ཚོང་ཁང་བཙུགས་མི་དེ་གིས་ཚོང་གི་ས་གོ་ལངམ་སྦེ་ཐོབ་ནི་དང་མི་ག་ར་གཅིག་ཁར་འཛོམས་ནི་ལས་བཀག་ཚུགས་ཟེར་ཨིན་མས། དེ་ཡང་སོ་ནམ་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་དྲི་བཀོད་ལས་རིམ་གྱི་སྐབས་ལུ་དྲི་བའི་ལན་ལུ་ཞུ་ནུག། སྤ་རོ་གི་རྒྱལ་ཡོངས་ཚོགས་སྡེའི་འཐུས་མི་གིས་ནུབ་ཕྱོགས་ཁ་ཐུག་གི་མི་སེར་ཚུ་ཁོང་རའི་ཐོན་སྐྱེད་ཚུ་བཙོང་སའི་ས་གོ་ལངམ་སྦེ་མེད་པར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་དེ་གིས་སྦེ་མི་ཚུ་གིས་ཁོང་རའི་ཐོན་སྐྱེད་ཚུ་ཐབས་ར་མེད་པར་གོང་ཉུང་སུ་ཅིག་སྦེ་སྟབས་གཅིག་ཁར་བཙོང་དགོཔ་ཐོན་ཏེ་འདུག་ཟེར་ཞུ་ཡི། གཟའ་ལྷགཔ་ཕུབ་པ་སངས་ལུ་ནཱ་ང་བཅས་ཀྱི་CFA མར་ཀེཊ་ནང་བྱོན་ཤིག་ལགས། མི་སེར་ཚུ་གནམ་མེད་ས་མེད་ཧ་གོ་བཏང་དོ་ལགས་མ། བོ་ལེ་རོ་ནང་ཕར་ལས་ཚུར་ང་བཅས་ཀྱི་ཐོན་སྐྱེད་ཚོད་བསྲེ་ཚུ་འབག་འོང་ནཱ་བཙོང་ས་མ་ཐོབ་པར། མར་གྱི་ཁ་ཐུག་ལས་ནཱ་སྡོད་ནི་མི་སེར་ཡར་སོང་ཟེར་ཁྲོམ་སྡེ་གི་ཡར་སོང་གནམ་མེད་ས་མེད་སྟབས་མ་བདེཝ་ལེ་ཤ། དེ་ལུ་སོ་ནམ་བློན་པོ་གིས་ཁྲོམ་གྱི་ས་གོ་ག་ར་གི་ནང་ལུ་ས་གོ་དང་འཁྲིལ་ཚོད་བསྲེ་དང་སྒོ་ནོར་ཐོན་སྐྱེད་བཙོང་སའི་ཁྱིམ་ཚུ་རྐྱབ་སྟེ་དཀའ་ངལ་སེལ་འོང་ཟེར་ཨིན་མས། ད་ཐིམ་ཕུག་ཁྲོམ་སྡེ་དང་དེ་ནང་སོ་ནམ་ལྷན་ཁག་གཅིག་ཁར་གཅིག་བསྡོམས་ཀྱི་ཐོག་ལས་འབད་ཞིནམ་ལས་ང་བཅས་ཌི་སེན་ཊྲ་ལའིཛ་ཟེར་ཏེ་ང་བཅས་ར་ས་གོ་སོ་སོ་ནང་བཀྲམ་སྤེལ་ས་གོ་བཀྲམ་སྤེལ་འབད་ནི་གི་དོན་ལུ་ཏེ་ད་ང་བཅས་ར་ཚོང་སྒྱུར་འཐབ་ས་གི་རང་བཞིན་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ཚུ་ཚོང་སྒྱུར་འཐབ་ས་གི་ས་གོ་མང་རབས་ཅིག་ཨ་ནེམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་སྤ་རོ་ལུ་འབད་རུང་ཡང་ཏེ་ང་བཅས་ཏེ་ས་གོ་གཉིས་གསུམ་དེ་ཅིག་ར་ཏེ་ལྷན་ཐབས་འབད་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་འདི་གིས་ད་ལྟོ་ག་ར་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་ལངམ་སྦེ་ག་ཟེར་བ་ཅིན་ད་ལྟོ་མི་ལངམ་པས་ཟེར་ཞུ་ནི་ལགས། ད་ཨ་ནི་ཚུ་གོང་འཕེལ་རང་བཞིན་གྱི་འཕྲོ་མཐུད་དེ་གིས་ར་ད་སྦེ་བཏང་དགོཔ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཐོན་སྐྱེད་ཚུ་བསགས་བཞག་སའི་བསིལ་མཛོད་ཁང་ཚུ་ཡང་རྐྱབ་མི་དེ་གིས་ཚོང་འབྲེལ་དང་འབྲེལ་བའི་དཀའ་ངལ་སེལ་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཟླཝ་ལེ་ཤ་ཅིག་གི་རིང་ལོ་རྒྱུས་དང་མ་ལྡན་པའི་གཏམ་འདྲཝ་མ་འདྲཝ་ཚུ་ཐོན་པའི་གི་ཤུལ་ལུ་ཞི་གཡོགཔ་ཚུ་གིས་ཁོང་རའི་དངུལ་ཕོགས་བསྐྱར་བཟོའི་གནས་སྟངས་འདི་ག་བཟུམ་ཅིག་འོང་ནི་ཨིན་ན་གཟའ་མིག་དམར་གྱི་ཚེ་ཧ་གོ་ཚུགས་ཏེ་སྦེ་ཡོདཔ་ཨིན། ཏེ་དངུལ་རྩིས་བློན་པོ་གིས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་སྤྱི་2022ཅན་མ་འདི་རྒྱལ་ཡོངས་ཚོགས་འདུའི་ནང་ངོ་སྤྲོད་ཕུལ་ཏེ་ཡོདཔ་ཨིན། ཞི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འདི་བརྒྱ་ཆ་5ལས་24གི་བར་ན་ཐོབ་ཚུགས་ནི་ཨིན་མས། ཏེ་དངུལ་རྩིས་བློན་པོ་གིས་དཔྱད་ཡིག་འདི་དངུལ་ཕོགས་ཡར་སེང་གི་སྐོར་ལས་མེན་པར་རྒྱ་ཆེ་སུ་ཅིག་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་ཡི། ཏེ་ཟུར་འཐུས་ཧ་ལམ་ཅིག་མེདཔ་སྦེ་བཟོ་མི་གི་གྲས་ལས་གཅིག་འདི་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་འདི་ཨིན་མས། དངུལ་རྩིས་བློན་པོ་གིས་ཞུ་མི་ནང་དངུལ་ཕོགས་ལྷན་ཚོགས་ལྔ་པ་གིས་ད་རེས་ཡོད་པའི་དངུལ་ཕོགས་ཀྱི་སྒྲིག་བཀོད་ནང་ལུ་སྟབས་བདེཝ་དང་མ་བདེ་བའི་གནད་དོན་ཡོད་མི་ཆ་མཉམ་ར་དབྱེ་ཞིབ་འབད་ནུག་ཟེར་ཨིན་མས། དངུལ་ཕོགས་འདི་མ་བརྩི་བར་འཐུས་འདི་ཚུ་ཏེ་མང་ཧོད་མཛདཔ་ཅིག་འདུག་ཟེར། རུང་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་ཁ་ཐུག་ལས་ཤེས་རྟོགས་ཅིག་ག་ཅི་བྱུང་ནུག་ཟེར་བ་ཅིན་ད་ལྟོ་གི་ལམ་ལུགས་ལས་འབད་བ་ཅིན་ཏེ་དྭངས་གསལ་མིན་ནུག་ཟེར། ཏེ་དངུལ་ཕོགས་ཀྱི་པེ་སི་ལིབ་འདི་ནང་ལུ་ང་བཅས་ཀྱི་ཟུར་ཕོགས་ཀྱི་འཐུས་འདི་ཚུ་ཐོབ་མི་འདི་ཚུ་ག་ར་ཁ་གསལ་སྦེ་འདི་ནང་བཙུགས་ནི་མེད་ལགས། ཏེ་ག་ཅི་ར་འབད་དེ་འབད་ས་ཅིག་རུང་འབད་ཚུགས་མི་གི་ཏེ་མི་ངོམ་འདི་ཚུ་ལུ་ཏེ་ཁོང་གི་ལཱ་གི་གྲུབ་འབྲས་འདི་སྦོམ་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་གི་གྲུབ་འབྲས་འདི་སྦོམ་སྦེ་སྟོནམ་ད་ལུ་ཏེ་འདི་དང་བསྟུན་བསྟུན་མི་གི་ཁོང་བློ་སྟོབས་བཙུགས་ནི་གི་དོན་ལུ་འཐུས་ཐེབས་འདི་ཐོབ་སྲོལ་མིན་འདུག་ཟེར། ཏེ་ཤེས་རྟོགས་བྱུང་ར་ཏེ་ད་ལྟོ་གི་འདི་ང་བཅས་ར་ཏེ་གནམ་མེད་ས་མེད་ལཱ་མང་མས་ཟེར་ཨིན་པས་ལགས། དངུལ་ཕོགས་སྒྲིག་བཀོད་གསརཔ་དེའི་ནང་འགྱུར་མེད་དངུལ་ཕོགས་དང་འགྱུར་ཁྱད་དངུལ་ཕོགས་ཟེར་གཉིས་འོང་ནི་ཨིནམ་ད་འགྱུར་མེད་དངུལ་ཕོགས་དེ་ཟླ་རིམ་གྱི་གཞི་རྟེན་དངུལ་ཕོགས་དང་ཁང་གླའི་འཐུས་དེ་ལས་རྒྱུ་འབྲེལ་གྱི་འཐུས་ལ་སོགས་པ་གོང་ཞུའི་ཟུར་ཕོགས་ཀྱི་དོན་ལུ་བརྩི་འཇོག་མེད་པའི་ཟླ་རིམ་དངུལ་ཕོགས་དེ་ཨིན་མས། དེ་ལས་འགྱུར་ཁྱད་དངུལ་ཕོགས་དེའི་ནང་ལུ་ཟླ་རིམ་འགྱུར་ཁྱད་རྒུད་འཐུས་དཔེར་ན་ངལ་གསོའི་ཚབ་ལུ་དངུལ་ལེན་མི་དང་ངལ་གསོའི་འགྲུལ་འཐུས་དེ་ལས་ཁལ་ལག་སྒྲིག་གོ་ནུབ་མོའི་ལཱ་དཀའ་སྡུག་ས་གོ་ས་ཁ་མཐོ་ས་དུས་དེབ་འཐུས་ཕྱི་འབྲེལ་ལས་དོན་དང་ཁ་པར་གྱི་འཐུས་དེ་བཟུམ་སྦེ་ཡོ་ལགཔ་གི་འཐུས་ཚུ་ཚུདཔ་ཨིན་མས། དེ་དང་གཅིག་ཁར་གྲུབ་འབྲས་གུ་གཞི་བརྟེན་པའི་སེམས་ཤུགས་མཐུན་རྐྱེན་དེ་ཡང་འགྱུར་ཁྱད་དངུལ་ཕོགས་ཀྱི་འོག་ལུ་ཚུདཔ་ཨིན་མས། ཐོབ་ཐང་ལས་དཔྱད་པ་ཅིན་ཐོབ་ཐང་འདི་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ལགས། མ་འདྲཝ་འདི་ག་ཅི་ཡོད་སྨོ་ཟེར་བ་ཅིན་སྟབས་གཅིག་སྦེ་ཐོབ་མི་འདི་ང་བཅས་ཀྱིས་ག་ར་ལོ་གཅིག་ནང་ལུ་ཟླཝ་12་འདུག། འདི་ནང་ལུ་བགོ་བཀྲམ་འབད་ཞིནམ་ད་འབད་ཏེ་རང་གི་ཐོབ་ཐང་འདི་ཟླ་རིམ་གྱི་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཡོད་པས། ད་ལྟོ་དངུལ་ཕོགས་ཀྱི་ཡར་སེང་འདི་ག་དེམ་ཅིག་ཡར་སོང་ནུག་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་ནང་འབད་བ་ཅིན་གནས་རིམ་མཐོ་ཤོས་འདི་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་མས་ལགས། མོ་ལུ་སྔོན་མ་དང་ཕྱདཔ་ད་ལུ་བརྒྱ་ཆ་5་གི་དངུལ་ཕོགས་ཡར་སེང་ཡར་སོང་ནུག་ཟེར་ལགས། ད་ཉུང་མཐའ་འདི་ར་ང་བཅས་ར་གི་ཏེ་དེད་གཡོགཔ་འདི་ཚུ་ཨིན་མས་ལགས། ཏེ་དེད་གཡོགཔ་འདི་ཚུ་གི་འབད་བ་ཅིན་བརྒྱ་ཆ་ལས་24་གི་ཡར་སེང་ཡོད་ཟེར་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་ཞུ་མི་ནང་ཟུར་འཐུས་ལེ་ཤ་ཡོད་མི་དང་གཅིག་ཁར་དཔྱད་ཡིག་དེ་གིས་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་དེ་ཡང་མེདཔ་སྦེ་བཟོ་ནི་གི་གྲོས་འདེབས་ཕུལ་དོ་ཟེར་ཨིན་མས། བློན་པོ་རྣམ་རྒྱལ་ཚེ་རིང་གིས་ཞུ་མི་ནང་ཐོབ་སྐལ་གྱི་ལམ་ལུགས་དེ་དམིགས་དོན་ག་ཅི་ལུ་གཞི་བཞག་སྟེ་འགོ་བཙུགས་བཙུགསཔ་ཨིན་ན་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་མས། དེ་བཟུམ་སྦེ་དཔྱད་ཡིག་དེ་གིས་རྫོང་བདག་ཚུ་ལུ་ཐག་གཅོད་རང་དབང་གི་གནང་སྦྱིན་དང་བུ་རས་དམརཔོ་གི་འཐུས་དེ་ལས་རྒྱལ་ཁབ་ནང་འཁོད་ཀྱི་སྦྱོང་བརྡར་ལུ་ཉིན་ལྟར་གྱི་འཐུས་དང་དཔའ་རྟགས་ཉོ་སྒྲུབ་ཀྱི་འཐུས་ངོ་ཚབ་ཀྱི་འཐུས་དང་དུས་དེབ་ཀྱི་འཐུས་ལ་སོགས་པ་ཚུ་ཡང་མེདཔ་སྦེ་བཟོ་དགོ་པའི་གྲོས་འཆར་ཕུལཝ་ཨིན་མས། དེ་གུ་དཔྱད་ཡིག་དེ་ནང་ལུ་ཕྱི་འབྲེལ་ལས་དོན་གྱི་ཐོབ་ལམ་ནང་ཟུར་འཐུས་དང་ཁེ་ཕན་ཁག་དྲུག་དེ་ཅིག་ར་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། ད་རུང་དཔྱད་ཡིག་དེ་དང་འཁྲིལ་བ་ཅིན་ཉིན་འཐུས་ཁག་ལེ་ཤ་ཅིག་དང་བཟའ་འཐུང་དང་སྡོད་ཁྱིམ་གཉིས་ཆ་ར་སྤྲོད་དེ་ཡོད་པའི་ཉིན་འཐུས་བརྒྱ་ཆ་50་རེ་ཐོབ་སྲོལ་ཡོད་མི་དེ་ཡང་མེདཔ་སྦེ་བཟོ་ནི་ཨིན་མས། ཏི་རུ་གི་དཔྱད་ཡིག་ཅིག་སྦེ་ངོ་སྤྲོད་ཕུལ་ཏེ་ཡོད་པའི་དཔྱད་ཡིག་དེ་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་གནང་ཡོདཔ་ད་ཚོགས་ཆུང་གིས་ཤུལ་མའི་བདུན་ཕྲག་ནང་ལྷག་ཐེངས་གསུམ་པ་གི་དོན་ལུ་གྲ་སྒྲིག་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཞབས་ཏོག་ལྷན་ཁག་གིས་ཁྱིམ་གྱི་ཇོ་བདག་ཚུ་གིས་ཁྱིམ་གྱི་ཁང་གླ་དེ་ཁྲིམས་དང་མ་མཐུན་པར་ཡར་སེང་འབད་བ་ཅིན་ཁང་གླ་ཁར་སྡོད་མི་ཚུ་གིས་ཉོགས་བཤད་བཀལ་ཚུགས་པའི་ལམ་ལུགས་ཅིག་བཟོ་ནི་ཨིན་མས། ཏེ་ས་དང་ཁྱིམ་གླར་སྤྱོད་ཀྱི་དབང་འཛིན་ཅིག་འབདཝ་ལས་ལྷན་ཁག་གིས་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་ལས་འགལ་བ་ཅིན་ཁང་གླ་ཁར་སྡོད་མི་ཚུ་གིས་རང་སོའི་ས་གནས་གཞུང་ལུ་སྙན་ཞུ་འབད་དགོ་ཟེར་བའི་གསལ་བསྒྲགས་ཅིག་བཏང་ནུག། གསལ་བསྒྲགས་དེ་སྤྱི་ཚོགས་ནང་ལུ་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་གུ་གསུང་གྲོས་གནང་ནི་འགོ་བཙུགསཔ་དང་འབྲེལ་ཏེ་བཏང་ནུག། As per the regulation, if you are not submitting tenancy agreement to one copy to the local government, ས་དང་ཁྱིམ་གླ་སྤྱོད་ཀྱི་གན་རྒྱ་གི་འདྲ་ཅིག་ས་གནས་གཞུང་ལུ་མ་སྤྲོད་པ་ཅིན་ཇོ་བདག་འདི་ལུ་ཉེས་བྱ་ཟླཝ་གཉིས་ཀྱི་ཁང་གླ་ཕོགཔ་ཨིན། དཔེར་ན་ཟླཝ་གཅིག་ལུ་ཁང་གླ་གི་འོང་འབབ་འདི་དངུལ་ཀྲམ་འབུམ་གཅིག་དང་སྟོང་ཕྲག་21་ཨིན་པ་ཅིན་ཟླཝ་གཉིས་ཀྱི་རྩིས་རྐྱབ་ད་དངུལ་ཀྲམ་འབུམ་གཉིས་དང་སྟོང་ཕྲག་40་ཕོག། ང་བཅས་ཀྱིས་ལམ་ལུགས་འདི་དང་གཅིག་ཁར་ཉོགས་བཤད་བཀལ་སའི་ལམ་ལུགས་ཅིག་ཡང་བཟོ་དོ། ཏེ་ལམ་ལུགས་འདི་ནང་ཇོ་བདག་རྐྱངམ་ཅིག་མེན་པར་ཁང་གླ་ཁར་སྡོད་མི་ཚུ་གིས་ཡང་གན་རྒྱ་ཚུ་བཙུགས་ནི་གི་གདམ་ཁ་འོང་། Submit their agreement online. Not just the landlord, but tenants will have option to submit tenancy agreement ཟེར་ཞུ་ནི་ལགས། ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱབ་སྐྱོར་འབད་དེ་ལོ་21་ལྷགཔ་ཅིག་སོང་ནུག། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་བདུན་གྱི་ནང་འཁོད་རྩི་རང་ལུ་ཁྱིམ་230་དེ་ཅིག་རྐྱབ་སྟེ་ཡོདཔ་མ་ཚད་ད་རུང་གཞི་ཚོགས་དེ་གིས་གསེར་གྱི་ཐང་རྒེད་འོག་ནང་ལུ་ཡང་ཁྱིམ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་ཧེ་མའི་ཟླཝ་ནང་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་རྩི་རང་ལུ་གཟིགས་ཞིབ་གནང་པར་བྱོན་པའི་གི་སྐབས་ལུ་གསེར་གྱི་ཐང་རྒཔོ་གིས་རྒེད་འོག་ནང་འོང་འབབ་ཆུང་བའི་བཟའ་ཚང་ཚུ་ལུ་ཁྱིམ་རྐྱབ་ནི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་བའི་སྐབས་མི་དབང་རྒྱལ་ཡུམ་མཆོག་གིས་ཁྱིམ་རྐྱབ་ནི་གི་འཆར་གཞི་ཡོདཔ་སྦེ་གསུངས་ནུག། སྐྱེས་ལོ་46་ལང་མི་སུག་བྷ་དུར་མོང་སྒར་འདི་སྐྱེས་ས་སྦོམ་ས་ར་ཨ་ནི་ཁྱིམ་འདི་ནང་ལུ་ཨིནམ་ད་ཁྱིམ་འདི་ཁོ་མ་སྐྱེ་བའི་ལོ་བདུན་དེ་ཅིག་གི་ཧེ་མ་ལུ་རྐྱབ་ནུག་ཟེར་ཨིན་མས། ཏེ་ཁྱིམ་འདི་ལོ་ལེ་ཤ་སོང་ཡོད་པའི་ཁར་སྤྱི་ལོ་2018་ལུ་ས་ཡོམ་གྱིས་མེདཔ་བཏང་དཔ་ཨིན་མས། ཨིན་རུང་ཨ་ལུ་དྲུག་གི་ཨ་པ་ཨིན་མི་སུག་བྷ་དུར་འདི་ཁོ་རའི་འོང་འབབ་མང་ཤོས་ཅིག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་དགོ་དོ་ཡོདཔ་ལས་ཁྱིམ་གསརཔ་རྐྱབ་ནི་གི་དོན་ལས་ཐོན་ཁུངས་ར་མེད་པར་འདུག། त्यो त एकदम अव्यवस्था छ। ཁྱིམ་གྱི་གནས་སྟངས་འདི་ཉེན་ཁ་ཡོད་དེ་ར་འབད་རུང་ཐབས་ར་མེད་པར་འདི་ནང་ར་སྡོད་དགོ་པས། ཏེ་ཆརཔ་རྐྱབ་པའི་སྐབས་ལུ་ཁྱིམ་རམ་མི་འགྱོ་ག་མནོ་ཚ་གྱང་ལང་སྟེ་ར་ཡོད། बिगार्छ भन्ने। ང་གི་འོང་འབབ་བཟུམ་མི་ག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་དོ། ཏེ་ངེའི་ཁྱིམ་འདི་ཁང་མིག་གཅིག་ལས་བརྒལ་མེདཔ་ད་གནམ་བྱཱར་ཆརཔ་རྐྱབ་པའི་སྒང་ལས་ཁྱིམ་འདི་ནང་སྡོད་ནི་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཁྱིམ་ནང་གཟན་དོམ་དང་གཞན་མི་འབུཔ་ལེ་ཤ་ར་འོང་མས། ངེའི་ཧེ་མའི་ཁྱིམ་འདི་རྙིངམ་ཐལ་ཡོདཔ་མ་ཚད་རམ་ནི་གི་ཉེན་ཁ་ཡོདཔ་ལས་ད་རེས་ཀྱི་ཁྱིམ་འདི་རྐྱབ་ནི་འགོ་བཙུགས་ཡི། ཏེ་ཁྱིམ་རྐྱབ་སྟེ་ཟླཝ་11ལང་སོང་རུང་མ་དངུལ་གྱི་དཀའ་ངལ་གྱིས་མཇུག་བསྡུ་མ་ཚུགས། དེ་གིས་སྦེ་ང་རོགས་ཀྱི་ལཱ་ས་འགྱོ་སྟེ་དེ་གི་ནང་ལས་ཐོབ་མི་འོང་འབབ་དེ་གིས་ཁྱིམ་རྐྱབ་ནི་གི་ལཱ་འཕྲོ་མཐུད་དེ་འབད་ནི་སྦེ་ཡོད། ऊ मेरो गएको मान्छे छ र कोही चाहिँ अब ངེའི་སྤྱི་འོག་ནང་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ཅིག་ར་ལོ་ན་རྒས་མི་དང་དབང་པོ་ལུ་ཐོ་ཕོག་མི་ཚུ་ཨིན། དེ་ཁར་ཁྱིམ་ནང་བཟའ་ཚང་མང་སུ་ཡོདཔ་མ་ཚད་ཨ་ལུའི་ཤེས་ཡོན་གྱི་ཟད་འགྲོ་བཏང་དགོ་མི་ཚུ་ཡོད། उनीहरूले गर्दा अब पढाउनु त्यता खर्च गर्दा। ཏེ་དང་ཞག་ཁམས་ཅིག་ཁར་མི་དབང་གི་ཡུམ་རྩི་རང་ལུ་བྱོན་པའི་སྐབས་གསེར་གྱི་ཐང་རྒཔོ་གིས་མི་སེར་ཚུ་སྡོད་ཁྱིམ་གྱི་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་ཕུལ་ནུག། གྲོང་པ་60ལྷག་ཙམ་ཅིག་ལུ་ཁྱིམ་རྐྱབ་མ་ཚུགས་པའི་གི་གདོང་ལེན་དང་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། འདི་ནང་ལུ་ཡང་མི་དབང་རྒྱལ་ཡུམ་མཆོག་གིས་རྒྱབ་སྐྱོར་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ལགཔ་གཉིས་མཐིལ་ཁ་ལུ་བཀལ་ཏེ་གིས་ང་ར་གི་ཁ་ཐུག་ལས་སྒོ་གསུམ་གུས་པ་ཆེན་པོའི་སྒོ་ལས་གསོལ་བ་བཏབ་ཨིན་ཟེར་ཞུ་ནི་ཨིན་ལགས། དེ་སྒང་མི་དབང་རྒྱལ་ཡུམ་མཆོག་གིས་ཡང་ཁོང་དཀའ་སྡུག་ཕོག་ཡོད་མི་བཟའ་ཚང་ཚུ་ལུ་ཏཱ་ར་ཡ་ན་གཞི་ཚོགས་བརྒྱུད་དེ་ཁྱིམ་རྐྱབ་ནི་སྦེ་གསུངས་ནུག། ཏཱ་ར་ཡ་ན་གཞི་ཚོགས་ཀྱིས་ང་བཅས་ལུ་ཁྱིམ་རྐྱབ་ནི་གི་འཆར་གཞི་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། སུག་བྷ་དུར་བཟུམ་སྦེ་རྒེད་འོག་འདི་ནང་ལུ་འོང་འབབ་ཆུང་བའི་གཞན་མི་བཟའ་ཚང་ཚུ་གིས་ཁྱིམ་གསརཔ་ནང་ལུ་སྡོད་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ད་ལྟོ་ཚུན་ཚོད་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱལ་ཁབ་ནང་འཁོད་ཀྱི་གཡུས་ཚན་500དེ་ཅིག་གི་ནང་ལུ་སྡོད་ཁྱིམ་བསྡོམས་2500ལྷགཔ་ཅིག་རྐྱབ་བྱིན་ནུག། ང་བཅས་རྒྱང་བསྒྲགས་ཀྱིས་བལྟ་འབདཝ་ད་ལུ་ད་རེས་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ར་ཁོང་ཕམ་རྒས་རྙིང་ཚུ་ཨིན་པས་ཟེར་ཞུ་ནི་ལགས། ད་ང་བཅས་ག་ར་གིས་རེ་བ་བསྐྱེད་དོ་བཟུམ་སྦེ་ད་ཁོང་གིས་འབད་རུང་ད་སྡོད་ཁྱིམ་ཅིག་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཁོ་ར་གི་མི་ཚེ་འདི་སྔར་བ་ལྷགཔ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ག་ར་གིས་ཏཱ་ར་ཡ་ན་གཞི་ཚོགས་ཀྱི་ལས་འགུལ་འདི་ཚུ་འགོ་བཙུགས་པའི་སྐབས་ལུ་ཏེ་ག་ར་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་སྨོན་ལམ་འདི་ཡང་ལས་ཡང་དུ་ཕུལ་དོ་ཟེར་ཞུ་ནི་ལགས། རྩི་རང་ལས་རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་སྦྱང་གཏོར་ཤོར་ཡོད་མི་ཅིག་འཚོལ་བའི་ཞོར་ཁར་ཨ་ལུ་ཆུང་ཀུ་ཅིག་འབྲེལ་བ་ཡོད་པའི་སྨད་འཚོང་གི་བྱ་ངན་འཐབ་མི་ཚུ་བདའ་ཟུན་ཏེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བྱ་ངན་འདི་ནང་འབྲེལ་བ་ཡོད་མི་མི་དྲུག་བཟུང་ནུག། ཁོང་ཆ་ཁྱབ་ལུ་ཉེས་འཛུགས་ཚུ་ཡང་སྐྱེས་ལོ་12ཡན་ཆད་ཀྱི་ཨ་ལུ་ལུ་དབང་བཙོང་འདོད་སྤྱོད་འབད་མི་དང་སྨད་འཚོང་གི་ལཱ་ཁྱབ་སྤེལ་བཏང་མི་དེ་ལས་ཁྲིམས་འགལ་གྱི་གན་རྒྱ་བཟོ་མི་དང་བྱ་ངན་སྙན་ཞུ་འབད་ནི་ལས་འཐུས་ཤོར་ཏེ་ཡོདཔ་ཨིན་མས། སྤ་རོ་གི་ཁྲིམས་སྲུང་འགག་པ་གིས་ལོ་15ལང་མི་བུམོ་ཅིག་བྱང་ཡོད་མི་འདི་འཚོལ་བའི་སྐབས་སྤྱི་ཟླ་9པའི་ནང་ལུ་སྤ་རོ་གི་ཟ་ཁང་ཅིག་གི་ནང་ལུ་སྐྱེས་ལོ་42ལང་མི་ཕོ་སྐྱེས་ཅིག་དང་ཕྱད་ཡོདཔ་སྦེ་མཐོང་ནུག། བུམོ་འདི་ཧཱ་གི་སློབ་གྲྭ་ཅིག་གི་ནང་ལུ་དཔེ་ཆ་ལྟ་མི་སློབ་ཕྲུག་ཨིནམ་ད་མོ་བྱང་ཡོད་པའི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་ལྷོད་ཡོདཔ་ཨིན་མས། ཏེ་སོ་པའི་ཞིབ་དཔྱད་འབད་བའི་སྐབས་ཕོ་སྐྱེས་འདི་དང་བུམོ་འདི་ལུས་འབྲེལ་འབད་དེ་ཡོདཔ་སྦེ་ཐོན་མི་གི་ཤུལ་ཕོ་སྐྱེས་འདི་བཟུང་སྟེ་ཡོདཔ་ད་ཁོ་ལུ་ལོ་12ཡན་ཆད་འབད་མི་ཨ་ལུ་ལུ་དབང་ཚད་འདོད་སྤྱོད་འབད་བའི་ཉེས་འཛུགས་བཀལ་ཏེ་ཡོདཔ་ཨིན་མས། ཏེ་བུམོ་འདི་ད་རེས་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སྐྱབས་གནས་གནང་ཡོདཔ་ཨིན་མས། ཞིབ་དཔྱད་འབད་བའི་སྐབས་བུམོ་འདི་སློབ་གྲྭ་ནང་ལུ་མོ་རའི་མཉམ་རོགས་ཚུ་གིས་ཧེ་མའི་ལཱ་ཚུ་གི་སྐོར་ལས་སྐྱོན་བཏགས་ནི་དང་ཞེན་ལོག་བལྟ་མི་ལུ་བརྟེན་སློབ་གྲྭ་ནང་ལས་བྱོག་སོང་ནུག་ཟེར་ཨིན་མས། བུམོ་འདི་ལོ་12སྦེ་སྡོད་པའི་སྒང་ལས་གཉེན་རྐྱབ་སྟེ་ཡོདཔ་མ་ཚད་མོ་རའི་སྤུན་ཆ་གིས་བང་ཆེན་བཙོང་སྟེ་སྨད་འཚོང་གི་ལཱ་ཡང་འབད་བཅུག་སྟེ་ཡོདཔ་ཨིན་མས། ད་རུང་ཞིབ་དཔྱད་ཀྱི་སྐབས་སྤྱི་ལོ་2019ལུ་བུམོ་འདི་མོ་རའི་ཨ་པ་གིས་ལོ་ཁལ་གྲངས་ནང་འབད་མི་ཕོ་སྐྱེས་ཅིག་དང་གཅིག་ཁར་གཉེན་དྲག་སྟེ་བྱིན་ནུག་ཟེར་ཨིན་མས། ཨིན་རུང་ཡུན་མ་རིངམ་ཅིག་ལས་བུམོ་འདི་གིས་ལོག་དེ་ནང་ར་ཕོ་སྐྱེས་གཞན་ཅིག་དང་གཅིག་ཁར་བྱོག་ཡར་སོ་ནུག། ཏེ་ཁོང་ཆ་ཁྱབ་ཀྱིས་གཉེན་གྱི་སྟབས་བདེཝ་མ་བདེཝ་ཚུ་སེལ་ནིའི་དོན་ལས་སྤ་རོ་ལུ་ཡོད་པའི་ཁྲིམས་དོན་ཡིག་ཚང་ཅིག་ལས་ཁྲིམས་དོན་གྱི་རྒྱབ་སྐྱོར་ལེན་ཡོདཔ་ད་ཡིག་ཚང་འདི་གིས་ཁོང་རྩ་ཕན་གསུམ་གྱི་བར་ན་ཁྲིམས་འགལ་གྱི་གན་རྒྱ་ཅིག་བཟོ་ནུག། ཏེ་གན་རྒྱ་དང་འཁྲིལ་ཏེ་ཁོང་གཉེན་གྲོགས་གསརཔ་གཉིས་ཀྱི་རྨགཔ་འདི་ལུ་དགའཝ་སྤྲོད་དེ་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བུམོ་འདི་གི་ཨ་པ་དང་ཧེ་མའི་རྨགཔ་དེ་ལས་ཧེ་མའི་ཨ་རོགས་དགའ་རོགས་འདི་དང་ཁྲིམས་དོན་ཡིག་ཚང་གི་ཇོ་བདག་ཚུ་བཟུང་ནུག། ཏེ་ཁོང་ཆ་ཁྱབ་ལུ་བྱ་ངན་སྙན་ཞུ་འབད་ནི་ལས་འཐུས་ཤོར་མི་ལས་འགོ་བཙུགས་བྱ་ངན་འབད་ནི་ནང་ལུ་ཆ་རོགས་འབད་མི་དང་ལོ་12ཡན་ཆད་ཀྱི་ཨ་ལོ་ལུ་དབང་ཚད་འདོད་སྤྱོད་འབད་བའི་ཉེས་འཛུགས་བཀལ་ནི་ཨིན་མས། ད་རུང་ཁྲིམས་སྲུང་འགག་པ་གིས་བུམོ་འདི་གི་སྤུན་ཆ་ཨིན་མི་ཨམ་སྲུ་ཅིག་ཡང་བཟུང་སྟེ་ཡོདཔ་ད་མོ་ལུ་སྨད་འཚོང་གི་ལཱ་ཁྱབ་སྤེལ་བཏང་ཡོད་པའི་ཉེས་འཛུགས་བཀལ་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཨམ་སྲུ་འདི་གིས་བུམོ་འདི་སྨད་འཚོང་གི་ལཱ་འབད་བཅུག་ཞིནམ་ལས་ཏི་རུ་ཚུ་ལེན་ནུག་ཟེར་ཨིན་མས། ཏེ་ད་རེས་ཁྲིམས་སྲུང་འགག་པ་གིས་སྤུན་ཆ་ཨམ་སྲུ་འདི་ལུ་སྨད་འཚོང་གི་ལཱ་ཁྱབ་སྤེལ་བཏང་ནི་དང་ལཱ་ཁྱབ་སྤེལ་བཏང་ནི་ནང་ལུ་ཆ་རོགས་འབད་མི་ཨམ་སྲུ་གཞན་མི་ཅིག་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ར་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེའི་ཧོངས་ལས་ཁྲོམ་སྡེའི་ཆུ་ཤོག་གི་ཕྱགས་སྙིགས་ཚུ་མེདཔ་སྦེ་བཞག་ནིའི་དོན་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ད་དེ་ཡང་ཁྲོམ་སྡེ་བདག་སྐྱོང་གིས་ད་ལྟོ་ཡང་ཆུ་ཤུགས་ཕལ་ཆེ་ཚུ་ལག་ལེན་འཐབ་འཐབ་མ་ཆོག་པའི་གི་ཁྲིམས་ལུགས་འདི་ལག་ལེན་འཐབ་སྟེ་ར་ཡོདཔ་ཨིན་མས། ཨིན་རུང་ལས་རིམ་འདི་ལག་ལེན་འཐབ་ནི་ནང་ལུ་སྟབས་མ་བདེཝ་ཅིག་ཐོན་དོ་ཡོདཔ་ད་དེ་ཡང་ས་མཚམས་ཕར་ཁ་ལུ་ཉོ་ཚོང་རྐྱབ་པར་འགྱོ་མི་ཚུ་ལོག་པའི་སྒང་ལས་ཅ་ལ་ཚུ་ཆུ་ཤོག་གི་ཕད་ཅུང་ནང་ལུ་འབག་འོང་དོ་ཡོདཔ་ཨིན་མས། དབང་འཛིན་ཚུ་གིས་དུས་རྒྱུན་དུ་གོ་བརྡ་སྤྲོད་མི་དང་ལྟ་རྟོག་འབད་ནི་དེ་གིས་ཁྲོམ་ཁར་སྡོད་མི་ཚུ་གིས་སླབ་མིའི་ནང་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཆུ་ཤོག་གི་ཕྱགས་སྙིགས་ཚུ་ཧ་ལམ་ཅིག་ར་མར་ཕབ་འབད་ཚུགས་ཅི་ཟེར་ཨིན་མས། ཏེ་ཅ་ཆས་ཚུ་སྒམ་རྐྱབ་ནི་གི་དོན་ལུ་ཆུ་ཤོག་ཚུ་ལག་ལེན་འཐབ་བཅུག་དོ་ཡོད་རུང་མི་མང་དང་ཚོང་ཁང་ཚུ་ལུ་ཆུ་ཤོག་གི་ཕད་ཅུང་ཚུ་ལག་ལེན་མ་འཐབ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་ས་མཚམས་ཚུ་ལོག་སྟེ་ར་སྒོ་ཕྱེ་བའི་ཤུལ་ས་གནས་ནང་ཆུ་ཤོག་གི་ཕྱགས་སྙིགས་མར་ཕབ་འབད་ནི་གི་དམིགས་ཡུལ་འདི་ལུ་བར་ཆད་མི་རྐྱབ་ག་མནོ་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་མི་བརྒྱ་ལས་བཅད་དེ་ཉོ་ཚོང་རྐྱབ་པར་ས་མཚམས་ཕར་ཁ་རྒྱ་གར་གྱི་ཁྲོམ་ཚུ་ནང་ལུ་འགྱོ་དོ་ཡོདཔ་ལས་ཁོང་ཆ་ཁྱབ་ལོག་པའི་སྒང་ལས་ཅ་ལ་ག་ར་ཆུ་ཤོག་གི་ཕད་ཅུང་ནང་བཙུགས་ཏེ་འབག་འོང་དོ་ཡོདཔ་ཨིན་མས། ས་མཚམས་རྒྱལ་སྲུང་ཁ་ལས་དུས་ཚོད་ལྟ་རྟོག་འབད་མི་ག་ཡང་མེདཔ་ཨིན་མས། དེ་འབདཝ་ལས་ཚོང་རྐྱབ་མི་དང་མི་ལ་ལུ་ཅིག་གིས་དབང་འཛིན་ཚུ་ལུ་ཁྲིམས་ལུགས་ཚུ་གཅིག་མཚུངས་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། ནཱ་ལུ་ཁྲོམ་ཁ་ལས་ཕར་ཆུ་ཤོག་གི་ཕད་ཅུང་ཚུ་ལག་ལེན་འཐབ་མི་ཆོག་པས། དེ་འབདཝ་ལས་ས་མཚམས་ཕར་ཁ་ལས་ག་དགའཝ་སྦེ་འབག་འོང་ཆོག་པས། དེ་སྦེ་ར་སྡོད་ད་པ་ཅིན་ཁུངས་ཅིག་མིན་འདུག་ཟེར་མནོཝ་མས། ས་མཚམས་ཕར་ཁའི་ཆུ་ཤོག་ཚུ་གིས་ཡང་མཐའ་འཁོར་ལུ་གནོད་དོ་འོང་། ང་བཅས་ནཱ་འདི་ད་བཙོང་ནི་མ་པ་ལས་མེད། བྱིན་ནི་མ་པ་ལས་མེད་པས། ཏེ་མར་ལས་འབག་འོངམ་ད་འདི་ཤ་ར་ར་པུ་ར་འདི་པ་ལཱས་ཊིག་ནང་ཁུག་ནང་ར་བཙུགས་འབག་འོངམ་མས་ཟེར་ཞུ་དོ་ལགས། ཏེ་ཅ་ལ་འདི་ཟ་ནི་འབདཝ་ད་ལུ་འདི་ད་ཀསི་ཊ་མར་འདི་པུ་ར་མར་ད་ར་འགྱོཝ་མས་ལགས། དེ་ལས་སབ་ཇི་འདི་ཚུ་འདི་ད་རོགས་ལ་ལུ་ཅིག་འདི་ཨོ་ཕིསི་ནང་འགྱོ་སྦེ་འོངམ་ད་ལུ་མ་པ་ལས་ག་ཅི་ལོ་ད་ང་བཅས་འདི་ཌའི་རེཀཊ་ཨོ་ཕིསི་ནང་ལས་འོང་མི་འདི་དགོ་པས་ཟེར་དེ་སྦེ་གསུངམ་མས་ལགས་ཀསི་ཊ་མར་འདི་ཚུ་གིས། དེ་འབདཝ་ད་ལུ་ཏེ་ང་བཅས་མ་པ་ལས་པ་ལཱས་ཊིག་མེད་ཟེར་སླབ་པ་ཅིན་ལོག་འགྱོཝ་མས་ལགས། ཨ་ནི་འབད་ནི་གིས་སྟབས་མི་བདེ་ཟེར་ཞུ་དོ་ལགས། ཁོང་ཆ་ཁྱབ་ཀྱིས་ས་མཚམས་རྒྱལ་སྲུང་ཁར་ལྟ་རྟོག་འབད་བ་ཅིན་དྲག་འོང་། ད་རིས་མི་ག་ར་གིས་ཅ་ལ་ཚུ་ཆུ་ཤོག་གི་ཕད་ཅུང་ནང་འབག་འོངམ་མས། ཕད་ཅུང་ཚུ་ནཱ་ར་བཀོ་དོ་འོང་། ཏེ་ཁྲོམ་སྡེ་ཡོད་ཚད་ཀྱིས་བཀོད་མི་ནང་དཀའ་ངལ་འདི་སེལ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་སླབ་ནི་སྦེ་འཆར་གཞི་བརྩམས་དོ་ཟེར་ཨིན་མས། ཅིག་ང་བཅས་ཀྱི་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ་ད་འདི་ཡང་མར་ང་བཅས་ཀྱི་ད་མར་གྱི་སི་ཊེཀ་ཧོལ་ཌར་འདི་ཚུ་སྨོ་ཨའི་སི་པི་ནང་ཨར་བི་པི་འདུག། དེ་ལས་ཀསི་ཊམ་ཨར་ཨར་སི་ཨོ་འདི་ཚུ་ཅིག་འདུག། ད་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་སྤྲོད་བཅུག་སྦེ་ད་མ་པ་ལས་ར་ད་ག་ཅི་ག་ཨིན་རུང་ད་པ་ལཱས་ཊིག་འདི་མར་པར་སཱལ་སྦེ་འབག་མ་བཅུག་མི་འདི་ཏེ་གསུང་གྲོས་གནང་སྦེ་ཏེ་ང་བཅས་ཀྱིས་ནཱ་ལས་ད་ཨོར་ཌར་ཨོ་ཕིསི་ཨོར་ཌར་ཅིག་ཕུལ་ནི་གི་སྤྲོད་བཅུག་སྦེ་ཕྱག་ལཱ་གནང་དོ། རྒྱལ་ཁབ་ནང་ལུ་ཆུ་ཤོག་གི་རིགས་ཚུ་སྤྱི་ལོ་1999ལུ་ལག་ལེན་འཐབ་མ་ཆོགཔ་སྦེ་བཟོ་ཡོདཔ་ཨིན། ཏེ་ལོ་ཁལ་ཀ་ཀོ་ཅིག་ལམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་བའི་ཤུལ་སྤྱི་ལོ་2019ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ད་རུང་ར་ཆུ་ཤོག་ལག་ལེན་འཐབ་མ་ཆོག་པའི་གསལ་བསྒྲགས་ཅིག་བཏང་མི་དང་གཅིག་ཁར་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཡང་བཀལ་ནི་སྦེ་ཨིན་མས། ཨིན་རུང་ད་ལྟོ་ཡང་རྒྱལ་ཁབ་ནང་འཁོད་ལས་ཕར་ཆུ་ཤོག་གི་ཕད་ཅུང་ལག་ལེན་འཐབ་མི་ཚུ་ཐོནམ་ཐོན་ས་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ།